ལགས་སོ། ད་དྲི་བ་དྲུག་པ་གི་ཐད་ཁར་ལྷོདཔ་ད་ལུ་ང་བཅས་སྒྲ་མི་སེང་གེ་ཚང་གི་འཐུས་མི་གིས་སྦེ་མཇུག་སྒྲིལ་བློན་པོ་ལུ་དྲི་བ་ཅིག་ཡོད་པའི་ཞུ་བ་དང་དྲི་བ་འདི་བཀོད་ད་ལགས། དེ་གི་ལན་ཅིག་ཏེ་བློན་ཆེན་གྱིས་སྦེ་གྲ་སྒྲིག་རྐྱབ་དགོ་ནི་མས། མཇུག་སྒྲིལ་བློན་པོ་མིན་ནུག་ལགས། བློན་ཆེན་གྱིས་འབད་རུང་བློན་པོ་ག་གིས་འབད་རུང་ལགས། ལགས་སོ་བཀའ་དྲིན་ཆེ་ལགས། ཏེ་མ་པ་དྲི་བ་འདི་ཏེ་ཧེ་མ་ཡང་ལོ་རྒྱུས་འདི་ཐོན་ཡི་ལགས། ཨིན་རུང་ད་རིས་ཧིང་སངས་ས་ཅིག་ཞུ་དགོ་པས་ཟེར་མནོ་སྟེ་ཏེ་དྲི་བ་ཕུལ་ཕུལཝ་ཨིན་ལགས། ཏེ་ང་བཅས་ར་ཤར་ཕྱོགས་རྫོང་ཁག་ནང་ལུ་ད་ལྟོ་ཡོད་པ་གི་ཏེ་ཡོངས་ཕོ་ལྷ་གི་གནམ་གྲུ་ཐང་ཅིག་འདི་ཡོད་ལགས། ཨིན་རུང་གནམ་གཤིས་གནས་སྟངས་ལས་བརྟེན་ཏེ་ཏེ་གནམ་བྱཱར་ལུ་ཏེ་ཕར་འཕུར་འགྲུལ་འབད་མ་ཚུགས་པར་ཏེ་དཀའ་ངལ་ཐོན་དོ་ཡོདཔ་མས་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་རེས་གཞུང་གི་ཁ་ཐུག་ལས་འབད་དེ་འབད་རུང་ཏེ་ཐབས་ལམ་ཅིག་བཏོན་ཏེ་གིས་སྦེ་ས་གནས་སྤོང་ཆུ་ལ་གི་གནམ་གྲུ་ཐང་ཅིག་ཏེ་བཟོ་སྐྲུན་འབད་ཚུགས་པ་ཅིན་ཟེར་ཏེ་གཟིགས་ཞིབ་གནང་ནུག། ཨིན་རུང་ཏེ་ས་གནས་ཀྱི་གནས་སྟངས་འདི་ཏེ་དང་བསྟུན་ཏེ་གིས་སྦེ་ཏེ་འདི་ནང་ལུ་ཏེ་འོས་འབབ་མེདཔ་སྦེ་གཟིགས་ཅི་ཟེར་ཏེ་སྙན་ཞུ་ཡང་དེ་སྦེ་ཐོབ་ཅི་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་ཤར་ཕྱོགས་རྫོང་ཁག་གཞན་ཁ་ལས་ཕར་ཏེ་ད་རེས་ནཱ་ལུ་སྙན་ཞུ་ཅིག་གནང་ཚུགས་པ་ཅིན་ལགས། ཏེ་གཟིགས་ཞིབ་མཛད་པའི་སྒང་ལུ་ག་ཏེ་ར་ཏེ་འོས་འབབ་ཡོདཔ་གཟིགས་ཅི་ག་ཟེར། ཏེ་ང་རའི་ཁ་ཐུག་ལས་འབད་བ་ཅིན་ཏེ་སྤོང་ཆུ་ལ་གི་ས་གནས་ཁར་མེད་དེ་འབད་རུང་ར་གཞན་གྱི་ས་གནས་ཁ་ལས་ཕར་ལགས། ཏེ་མར་ལྷོ་ཁ་ཐུག་འབད་བ་ཅིན་ཏེ་ཁེངས་ཀྱི་ས་གནས་ཡངས་པ་རེ་ཟེར། ཏེ་མ་པ་ང་ར་གི་འདེམས་ཁོངས་ནང་ཡང་རོགས་ལྕགས་མཁར་གྱི་ཡར་མགུ་ལས་ཕར་ཏེ་ཡོད་པའི་གི་ལོ་རྒྱུས་ཅིག་ཏེ་ང་ལུ་དེ་སྦེ་སླབ་དེས་ལགས། ཨིན་རུང་ང་གིས་དེ་ནང་ལུ་ད་ལྟོ་ལྷོད་མ་ཚུགས་ཟེར་ཞུ་ནི། ཏེ་གཞུང་གི་ཁ་ཐུག་ལས་འདི་ཚུ་ཏེ་འོས་འབབ་རེ་ཡོད་འབད་བ་ཅིན་ཏེ་གཟིགས་ཞིབ་རེ་མཛད་འབད་བ་ཅིན་ཏེ་འོས་འབབ་ཅིག་ཏེ་འོང་ནི་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ར་ཤར་ཕྱོགས་རྫོང་ཁག་ཁ་ཐུག་ལུ་ཏེ་ད་རེས་གཞུང་ལམ་ཡང་རྒྱ་སྐྱེད་གནང་དོ། ཏེ་གནམ་གྲུ་ཐང་ཡང་ད་རུང་ཅིག་རྐྱབ་གནང་པ་ཅིན་ཏེ་འདི་གིས་ཏེ་དང་པ་ར་ང་བཅས་ར་ཏེ་ལྟ་བཤལ་པ་གི་འགྲོ་འགྲུལ་གཉིས་པ་མཐུན་རྐྱེན་འདི་ཚུ་ཕར་ཚུར་བསྐྱལ་ནི་གི་ཏེ་གསུམ་པ་ཟེརཝ་ད་ལཱ་གཡོག་དང་ཏེ་ག་ཅི་ར་འབད་རུང་འབད་རུང་མཐུན་རྐྱེན་འདི་ཚུ་བཙོང་ནི་གི་གོ་སྐབས་སྦེ་ལེགས་ཤོམ་སྦེ་འགྱོ་བའི་སྒང་ལས་ཏེ་ང་བཅས་ར་ལུང་ཕྱོགས་འདྲ་མཉམ་གྱི་ཏེ་གོང་འཕེལ་འདི་ལེགས་ཤོམ་སྦེ་འགྱོ་ཚུགས་པའི་གི་དམིགས་གཏད་ལུ་འགྱོ་ནི་མས་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་རེས་ཏེ་ད་ལྷན་ཁག་གི་ཁ་ཐུག་ལས་གཞུང་གི་ཁ་ཐུག་ལས་ད་འོས་འབབ་ཡོད་པའི་གི་ས་གོ་ཅིག་ག་དེམ་ཅིག་ལས་ཕར་ཏེ་ངོས་འཛིན་ཅིག་མཛད་དེ་ཡོད་ག། ཏེ་མེད་པ་ཅིན་ནཱ་ལས་ཕར་མཛད་ནི་གི་འཆར་གཞི་འདི་ཚུ་ག་དེ་སྦེ་ར་ཡོད་ག་ཅིག་ཏེ་ཚོགས་མང་ལུ་ཞུ་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། སོ་ལགས། དེ་གི་ལན་ཅིག་བློན་ཆེན་གྱིས་སྦེ་ཕུལ་ནི་ཨིན་ན་ལགས། ལགས་སོ་ལགས་སོ། བཀའ་དྲིན་ཆེ། ལགས་ལགས། ད་ལྟོ་ལན་འདི་ཞུ་ནི་གི་གོ་སྐབས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ། ཏེ་མ་པ་ད་འགྲོ་འགྲུལ་གྱི་འབད་ནི་འདི་གིས་ལྷན་ཁག་འབད་བ་ཅིན་ཏེ་རུང་ད་MOIC ནང་ཨིན་མས། ཨིན་རུང་ར་ད་ལྟོ་ང་བཅས་ར་ག་ར་གིས་ཤེས། ད་ལྟོ་བློན་པོ་མར་རྒྱ་གར་ལུ་བྱོན་སྦེ་དེ་ཚེ་ཉིན་གྲངས་གཉིས་ཀྱི་ཧེ་མ་ང་བཅས་ར་རྒྱལ་རབས་ནང་ཚུད་པའི་གི་ལས་འགུལ་ལེགས་ཤོམ་ཅིག་མཐར་འཁྱོལ་ཅན་སྦེ་འགྱོ་ཚུགས་ནི་འདི་གིས་ཏེ་ང་བཅས་ར་ག་ར་དཔའ་ཉམས་སྐྱེ་དགོ་པའི་གི་གཞི་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་ཨིན་ཌི་ཡ་བྷུ་ཊཱན་སེཊ་འདི་ད་རེས་ཡོདཔ་ཅིག་ཀི་ལོ་མི་ཊར་འབད་བ་ཅིན་ཀི་ལོ་མི་ཊར་ང་བཅས་ཀྱི་འཛམ་གླིང་ནང་ལས་སྦེ་ཀི་ལོ་མི་ཊར་500་དེ་ཅིག་གི་ཏེ་ཡར་ད་ཨིང་སྐད་ནང་འབད་བ་ཅིན་སི་པེསི་མས། ཏེ་འབྲུག་པའི་ནང་ལུ་ཏེ་སྟེང་ཏེ་སྦེ་ག་དེ་སྦེ་སླབ་མི་ཤེས་པས་ལགས། ནམ་མཁའ་ལས་ཕར་འཕུར་ཏེ་ཡོད་ལགས། དེ་གིས་སྦེ་ང་བཅས་རྒྱལ་ཁབ་ལུ་བལྟ་ཞིན་ན་ང་བཅས་རྒྱལ་ཁབ་ཀྱི་པར་བཏབ་སྦེ་ང་བཅས་ནཱ་བཏང་། ང་བཅས་ར་སྲིད་བྱུས་ལམ་ལུགས་དུམ་གྲ་རེ་བརྩམ་དགོ་རུང་ཏེ་ད་ལྟོ་མར་ཡུལ་མི་རེ་རེ་བཞིན་དུ་མཐོང་མི་གི་པར་ར་འདི་མི་ཐོབ་ཟེར་ཞུ་ནི་སྦེ། ཨིན་རུང་ང་བཅས་ར་ད་ས་ཚད་འབད་བ་ཅིན་ཏེ་མི་ཊར་ཁལ་ཁ་ཁོ་ཅིག་གི་ནང་འཁོད་ནང་ལུ་ག་ར་མཐོངམ་ཅིག། ཏེ་ང་བཅས་ར་སྤྱིར་བཏང་གི་ནགས་ཚལ་གྱི་པར་རེ་བཏབ་དགོ་རུང་དེ་ནང་ལུ་ཤུལ་ལས་རུད་རེ་ཐོན་ནི་གི་ཉེན་ཁ་མེན་ན་མེདཔ་ད་ཐོན་མཐོང་པ་ཅིན་དེ་ལུ་གི་རྒྱབ་ཐག་ཅིག་བཟོ་ནི་གི་དོན་ལུ། ལན་ང་བཅས་ར་ད་རུང་ཤུལ་ལས་སྟབས་མ་བདེཝ་རེ་ཐོན་སྦེ་ཏེ་ད་རེས་ཨིན་ཊར་ནེཊ་གི་ལའིན་འདི་ཚུ་ག་ར་དོ་ཡར་སོང་པ་ཅིན་དེ་ནང་མེ་སེཇ་རེ་བཏང་བཏུབ་པའི་གི་ཏེ་ད་ཁེ་ཕན་ལེ་ཤ་ཐོབ་པའི་གི་ཏེ་སེ་ཊ་ལའིཊ་ཅིག་ཡང་གནང་ཚུགས་ནི་འདི་གིས་རྒྱ་གར་གཞུང་ལུ་ཡང་བཀའ་དྲིན་དགའ་ཚོར་ང་བཅས་དེ་སྦེ་ར་བསམ་ཡི། ཏེ་ང་བཅས་ནཱ་ལུ་ཡང་དེ་གིས་སྦེ་ཏེ་ཁྱད་ཆོས་ཁོངས་10་ཅིག་དེ་ཅིག་ཉམས་མྱོང་ལེགས་ཤོམ་སྦེ་ཐོབ་སྟེ་གིས་སྦེ་ད་ང་བཅས་ནཱ་ར་ཏེ་ད་མ་དངུལ་གྱི་རྒྱབ་སྐྱོར་ཅིག་གནང་པ་ཅིན་ལཱ་རེ་འགོ་བཙུགས་ཚུགས་པའི་གི་དཔའ་ཉམས་དང་སྤྲོ་བ་བྱུང་ཚུགས་ནི་གནམ་མེད་ས་མེད་སེམས་དགའ་ཡི། ཏེ་བློན་པོ་མར་བྱོན་ཅི་ཟེར་ཞུ་ནི་སྦེ་ཨིན་ལགས། ད་ལྟོ་གི་དྲི་བ་འབད་བ་ཅིན་མ་པ་རུང་སྤོང་ཆུ་ལ་འདི་ཨ་ཙི་སྟབས་མ་བདེ་རུང་ར་ཤར་ཕྱོགས་ཧ་ཏོ་ལུ་ཟེར་དེ་སྦེ་གསུངས་གནང་མི་མས། ཏེ་ལན་འདི་ང་ར་གིས་ཞུ་ད་རེ་བཏུབ་པས་ཟེར་ར་མནོ་ཡི་ལགས། ཏེ་སྤོང་ཆུ་ལ་འདི་མ་པ་ལོག་ཅི་ལོག་ཅི་ར་ཞུ་ཡི། ཏེ་ནཱ་མོང་སྒར་གྱི་ཆེ་ཆུང་འཐུས་མི་གིས་འདི་ལོག་ཅི་ལོག་ཅི་ར་དོ་རུང་ལོག་སྟེ་ཐོན་འོང་ཟེར་ར་མནོཝ་མས་ལགས། ཏེ་དེ་འདི་ད་རུང་འོས་འབབ་དང་བསྟུན་བསྟུན་མི་མས། ཞིབ་འཚོལ་ཚར་གཅིག་འབད་འབད་མ་བཏུབ་སྦེ་ཏེ་ཞུ་བ་ང་བཅས་ནཱ་ལྷོད་རུང་དོ་རུང་ཕར་གྱི་མི་སེར་དང་འཐུས་མི་བསམ་མ་རྫོགས་པར་ཡོད་ཡོད་ཟེར་ཞུ་ནི་སྦེ། ཞིབ་འཚོལ་འབད་བའི་སྐབས་ལུ་ཡང་ཡར་ལུ་ཚུལ་མཐུན་སྦེ་འབད་ག་མ་ཟེར་གྱི་དོ་རུང་ཚར་གཅིག་ཐག་བཅད་ཅིག་གནང་ཚུགས་པ་ཅིན་ཟེར་ཏེ་ཆེ་བསྟོད་ཅན་གྱི་འཐུས་མི་དེ་སྦེ་གསུངས་གནང་སྟེ་ལགས། ཏེ་ང་ཁྱེད་ཚུ་གཅིག་ཁར་ཁ་སླབ་སྦེ་དོ་རུང་ཕར་འགྱོ་ཞིན་ན་མི་སེར་ཚུ་གཅིག་ཁར་ར་ཚར་གཅིག་ཁ་སླབ་གནང་ཟེར། ད་ཨ་ནི་འབདཝ་ད་ལུ་དེ་ནང་ལུ་མ་བཏུབ་མི་གི་ལོ་རྒྱུས་དུམ་གྲ་ཅིག་ནཱ་ཞུ་ད་པ་ཅིན་སྤྱིར་བཏང་ལུ་ཕན་ནི་མེད་པ་ལགས། ད་ ད་མ་པ་གནམ་གྲུ་སྦོམ་སྦེ་ར་ཆགས་དགོ་པ་ཅིན་འདི་ཏེ་ང་བཅས་གནམ་གྲུ་འཕུར་ཤུགས་ལང་སྦེ་འཕུར་ས་དང་ཆགས་ས་གི་ད་རན་ཝེ་ཟེར་སླབ་མས། ད་གནམ་གྲུ་སྦོམ་འདི་འབད་བ་ཅིན་ཉུང་ཤོས་ཉུང་ཤོས་ཀི་ལོ་མི་ཊར་གཉིས་དང་ཚག་ལྔ་དྲུག་ཅིག་ཕྱེད་དང་གསུམ་དེ་ཅིག་དགོ་པས་ཞུ་ནི་སྦེ་ཨིན། སྤ་རོ་གི་འབད་བ་ཅིན་གཉིས་དང་ཚག་གཉིས་དེ་ཅིག་འདུག་ལགས། ཨིན་རུང་ཕར་གྱི་གཡུས་ཚན་རིག་གནས་འདི་གིས་གནམ་མེད་ས་མེད་ཉེན་ཁ་ཉུང་སུ་ཅིག་སྦེ་བརྩིཝ་མས་ཁོང་གིས། ཏེ་གནམ་གྲུ་ཆུང་ཀུ་འདི་ཆགས་དགོ་པ་ཅིན་ཀི་ལོ་མི་ཊར་གཅིག་དང་ཚག་ལྔ་དེ་ཅིག་ཉུང་མཐའ་ཉུང་མཐའ་དེ་ཅིག་དགོ་ཟེར་ཏེ་དེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་དང་པ་ཅིག་ལུ་དེ་ནང་གི་རིང་ཚད་འདི་རན་ཝེ་འདི་གནམ་གྲུ་ཤུགས་ལང་སྟེ་གིས་སྦེ་ཡར་ལྡིང་ས་གི་ས་གོ་འདི་རིང་ཐུང་དེ་ཅིག་དགོ་པས། གཉིས་པ་ཟེརཝ་ད་ལུ་རླུང་མ་ག་དེ་བཟུམ་སྦེ་འཕུ་ཡི་ན། ད་དཔེ་སྦེ་ཞུ་བ་ཅིན་གནམ་གྲུ་འདི་ཆགསཔ་ད་མར་ལས་ཡར་ནམ་མཁའ་ལུ་ལྡིང་མི་སྐབས་ལུ་རླུང་མ་འདི་གནམ་གྲུ་གི་ལྷ་པ་གིས་འཕུ་བ་ཅིན་གནམ་མེད་ས་མེད་ཕན་ཟེར་སླབ་མས་ལགས། ད་ཧེཌ་ཝིནཌ་འདི་མས། ཏེ་ཡར་ལྡིང་ར་ལྡིང་ཚར་བའི་སྒང་ལས་འདི་ཏེ་གནམ་གྲུ་གི་ཤུལ་ལས་སྦེ་འོང་མི་འདི་ཊེལ་ཝིནཌ་ཟེར་སླབ་མས། ཨ་ནི་གིས་འབད་བ་ཅིན་ཏེ་གནམ་གྲུ་ཡང་ཚང་ངེ་འགྱོ་ཚུགས་མར་ཁ་ལུ་ཡང་འཇམ་ཟེར་སླབ་འབདཝ་ད་ལུ་ད་ཨ་ནི་ཚུ་ཡང་བལྟ་དགོ་པས་ལགས། ཨ་ནི་བལྟ་བའི་སྐབས་ལུ་ཁོང་ར་མཁས་མཆོག་གི་ཏེ་ཚད་གཞི་དང་བསྟུན་པ་ཅིན་ལོ་གཉིས་དང་གསུམ་དེ་ཅིག་མང་ཉུང་ར་ཨ་ནི་ཅིག་འདི་ཏེ་ད་དབྱེ་བ་དཔྱད་དེ་ར་བལྟ་སྡོད་དགོ་ཟེར་དེ་སྦེ་གསུངམ་ཨིན་མས་ཟེར་ཞུ་ནི་སྦེ། ཏེ་སྤོང་ཆུ་ལ་གི་ཐད་ཁར་ཡོདཔ་ད་རིང་ཚད་ཉུང་སུ་ཅིག་གི་ཐད་ཁར་ཡོདཔ་ད་ཨིན་མས་ཟེར་ཏེ་ཡར་འཛེགསཔ་ད་ལུ་ས་གྱེན་དུམ་གྲ་ཅིག་ཡོད་ནི་འདི་གིས་ད་གྱེན་ཉུང་ཤོས་ཉུང་ཤོས་ལས་ཡར་གྱེན་མཐོ་ཤོས་མཐོ་ཤོས་འདི་གི་བར་ན་འབདཝ་ད་མི་ཊར་103་དེ་ཅིག་ཁྱད་པར་ཆགས་ཆི་ནུག་ལགས། ཏེ་ཨ་ནི་ཡར་ལས་མར་མི་ཊར་103་དེ་ཅིག་ཡང་མར་ཕབ་དགོ་པས། ཡང་ན་རྒྱབ་ལས་ཀྱི་མི་ཊར་100་ལྷགཔ་ཅིག་ཏེ་ད་རྩིགཔ་རྐྱབ་སྟེ་གིས་སྦེ་ཡར་འཐུ་དགོཔ་ད་ཏེ་ད་རི་ངོས་ཡང་གནམ་མེད་ས་མེད་འགྱོ་ནི་གི་ཁ་ལས་ས་གོ་དེ་ནང་གི་རླུང་མ་འདི་འབད་བ་ཅིན་གཞན་རབ་བྱུང་པ་ཅིན་ཆརཔ་གི་སྐབས་ལུ་ལྷ་པ་གིས་མི་འོང་དགོ་པས་ལགས། ད་ཨ་ནི་སྤོང་ཆུ་ལ་ལུ་གནམ་གྲུ་ཆགསཔ་ད་ལུ་མར་ལྷོ་ཁ་ཐུག་ལས་སྦེ་ཡར་བྱང་ཁ་ཐུག་གི་མི་ཆགསཔ་མེན་ན། སའུཐ་ཊུ་ནོརཐ་སྦེ་ཆགསཔ་མས་ཟེར་ཞུ་ནི་སྦེ་ཨིན་ལགས། ཏེ་ཕར་གྱི་རླུང་མ་འདི་ཡོདཔ་ཅིག་ནུབ་བྱང་ལས་ལྷོ་ནུབ་ཁ་ཐུག་འཕུཝ་མས་ལགས། ད་ཨ་ནི་འབད་ནི་འདི་གིས་ཏེ་ཀོརོསི་ཝིནཌ་ཟེར་སླབ་མས། ཨ་ནི་འབདཝ་ད་ལུ་ཉེན་ཁ་ཡང་མང་སུ་ཅིག་འོང་ཟེར་གྲུབ་འབྲས་ནང་འདི་ཧིང་སངས་ས་དེ་སྦེ་སྟོན་ཏེ་ཡོད། ཨིན་རུང་ཏེ་འཐུས་མི་བསམ་མ་རྫོགས་པས། མི་སེར་བསམ་མ་རྫོགས་ནི་འདི་གིས་དོ་རུང་ཚུལ་མཐུན་སྦེ་ཚར་གཅིག་རྐྱབ་ནི་གི་ལོ་རྒྱུས་སླབ་ཅི་ལགས། ཨ་ནི་བཟུམ་སྦེ་ར་མི་དབང་མངའ་བདག་རིན་པོ་ཆེ་གིས་བཀའ་ཚར་གཅིག་གནང་ཡི་ལགས། ད་ལུང་ཕྱོགས་འདྲ་མཉམ་གྱི་ལོ་རྒྱུས་སླབ་པ་ཅིན་ད་ཨ་ནཱ་ལུ་རྒྱལ་སྤྱི་གི་གནམ་གྲུ་ཨིན་ཊར་ནེ་ཤ་ནཱལ་ཨེར་པོརཊ་སྤ་རོ་ལས་མ་སྦོམ་མ་ཆུངམ་ཅིག་ཏེ་ཕར་ལུང་ཕྱོགས་ཤར་ཕྱོགས་ལུང་ཕྱོགས་ནང་ལུ་རྐྱབ་ཚུགས་པ་ཅིན་ཨ་ནི་གིས་འབདན་ཕན་ཐོགས་ག་མི་ཤེས། དེ་མེན་པ་ཅིན་ཏེ་ད་སྲིད་བྱུས་ལོ་རྒྱུས་དུམ་གྲ་རེ་སླབ་སྡོད་སྡོད་པ་གིས་འདི་ཏེ་གནམ་མེད་ས་མེད་སྦོམ་སྦེ་ཕན་ཐོགས་ནི་བཟུམ་གྱི་ཏེ་ཐུགས་བསམ་མི་བྱུང་མས་ཟེར་མི་གི་བཀའ་ཡང་ཕེབས་ཅི་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ལུ་མ་པ་མཁས་མཆོག་ཚུ་གིས་བལྟ་ཟེར་སླབ་ཅི། ད་ལྟོ་ས་གོ་ལྟ་ལྟཝ་ཡོད་ག་ཟེར་བ་ཅིན་མེད་ཟེར་ཞུ་ནི་སྦེ་ཨིན་ལགས། ནཱ་ལས་ཕར་བལྟ་ནི་གི་འཆར་གཞི་ཨིན་རུང་ར་གཡུས་ཁ་གི་མི་འདི་ཚུ་ལུ་བསྡུ་ལེན་འབད་འབདཝ་ད་ལུ་ཀི་ལོ་མི་ཊར་4་ལང་མི་གི་ཏེ་ཐང་སྦེ་འདི་ཡོད་ཟེར་སླབ་མི་ག་ཡང་མིན་ནུག་ལགས། དང་ཕུ་གི་ནོར་འཚོ་ཚུ་གིས་སྤང་ཏེ་རྐང་རྩེད་རེ་རྩེ་ཚུ་གིས་སྤང་བཟུམ་གྱིས་མི་བཏུབ་པས་ལགས། ཏེ་དེ་མེན་པ་ཅིན་འགྲོ་སོང་སྦོམ་སྦེ་བཏང་སྟེ་ར་ཏེ་རི་གི་སྤྱི་ཏོག་ཏོ་འདི་ར་གཡས་དང་གཡོན་ལས་གྱང་རྐྱབ་སྟེ་གིས་འབད་བ་ཅིན་འདི་བཏུབ་ནི་ཨིན་མས་ལགས། ད་ཨ་ནི་འབད་བ་ཅིན་འདི་ཐེར་འབུམ་ཡོདཔ་ཅིག་50 60་སྦེ་150 60་སྦེ་འགྱོ་ནི་ཨིན་མས་ལགས། ད་ཨ་ནི་བཟུམ་སྦེ་འགྱོ་བའི་སྐབས་ལུ་ཏེ་ཚ་གྱང་ཅིག་ག་ཅི་ཡོདཔ་ཟེར་བ་ཅིན་མ་པ་འདི་ནཱ་ལས་ཕར་ལོ་100 200་གི་རྒྱབ་ལས་འདི་ཕན་ལེགས་ཤོམ་སྦེ་ཐོན་ག་ཡང་མི་ཤེས། ཁྲལ་ཚར་གཅིག་ཏེ་མ་རྩ་གཞི་བཙུགས་ནི་སོང་སོང་ཡང་འབད་ཚུགས་ག་ཟེར་གྱི་ཏེ་ལོ་རྒྱུས་ང་བཅས་དེ་སྦེ་ཐོན་ཡི་ཟེར་ཞུ་ནི་སྦེ། ད་ཨ་ནི་འབདཝ་ལས་བརྟེན་ད་ལྟོ་མ་པ་འདི་ད་སྤ་རོ་ལས་མ་སྦོམ་མ་ཆུང་མི་གི་རྒྱལ་སྤྱི་གི་གནམ་གྲུ་ཅིག་འདི་གནམ་གྲུ་ཐང་ཅིག་འདི་མ་པ་ལས་ར་ཡོདཔ་སྦེ་འདུག། དགོ་ར་དགོ་པས། ད་ཨ་ནི་འབད་ནི་འདི་གིས་འདི་ག་ར་གཟིགས་པའི་ནང་ལས་གཞན་ཁར་མ་བཏུབ་པ་ཅིན་དགེ་ལེགས་ཕུག་འདི་བཅོ་ཁ་རྐྱབ་སྟེ་གིས་སྦེ་རྒྱལ་སྤྱི་གི་གནམ་གྲུ་སྦོམ་ཆགས་བཏུབ་པའི་གི་སྤ་རོ་ལས་སྦོམ་མི་གི་གནམ་གྲུ་ཐང་ཅིག་བཟོ་དགོ་རུང་ཏེ་བཟོ་ནི་གི་བཟོ་དགོ་པའི་གི་ཐུགས་ཀྱི་དགོངས་བཞེད་དེ་སྦེ་ཕེབས་ཅི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ད་ལྟོ་ནཱ་ཆེ་བསྟོད་ཅན་གྱི་འཐུས་མི་འདི་ཚུ་ག་ར་གིས་རང་གི་གཡུས་ཁ་དང་འདེམས་ཁོངས་ནང་ལས་ཕར་ལུ་ཐང་སྦོམ་ཡོད་དེ་འདི་སྦེ་ར་ཡོད་དེ་གིས་སྦེ་མཐོང་པ་ཅིན་ཏེ་ལོ་རྒྱུས་རེ་གསུངམ་ད་རུང་ཁྱད་མེད་ཟེར་ཞུ་ནི་སྦེ་ཨིན་ལགས། ཞིབ་དཔྱད་ཅིག་རྐྱབ་སྦེ་བཏུབ་མ་བཏུབ་ཅིག་བལྟ་བལྟ་བ་འདི་ཁྱད་ར་མེད་པ་ལགས། ཏེ་དེ་ནང་ལས་མ་བཏུབ་མི་འདི་རུང་གཡུས་ཁ་གི་ས་ཡོད་པ་ཅིན་མི་བཏུབ་པས། གཡུས་ཁ་གི་ཁྱིམ་ཡོད་པ་ཅིན་མི་བཏུབ་པས། ཕ་ཁྱིམ་དང་ཕ་གཞིས་ཡོད་པ་ཅིན་དེ་ནང་མི་བཏུབ་པས་ལགས། ཨིན་རུང་མེན་རུང་ཏེ་ད་གཞུང་གི་ས་དང་ནགས་ཚལ་ནང་ལས་ཕར་འགྱོ་དགོ་པས། དེ་སྦེ་འབད་སྒང་ལས་རི་གངས་གསུམ་གྱི་གཡུས་སྦེ་འབད་སྒང་ལས་ཀི་ལོ་མི་ཊར་4་4 5་5་གི་རན་ཝེ་ཐོབ་པ་འདི་ཏེ་ད་རེས་ཨ་ཙི་ལཱ་ཁག་མི་བཏང་ག་ཟེར་གྱི་ཏེ་ད་མནོ་བསམ་ཅིག་དེ་སྦེ་བྱུངམ་མས་ཟེར་ཞུ་ནི་སྦེ། ཨིན་རུང་ལན་ཐད་ཀར་དུ་ཞུ་ནི་འདི་ད་ལྟོ་ས་གོ་ངོས་ལེན་ཐད་རི་བ་རི་སྦེ་འབད་འབདཝ་ཡོད་ག་ཟེར་བ་ཅིན་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ནཱ་ལས་ཕར་ང་བཅས་ར་ག་ར་བསྟུན་གྲོས་འབུ་བཙུགས་འབད་གེ་ཟེར་ལགས། ལགས།